རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་ད་རིས་ཉིནམ་ཚོགས་བཞུགས་ནང་ལུ་གཏམ་ཁུའི་དམ་འཛིན་འཕྲི་སྣོན་དཔྱད་ཡིག་2021ཅན་མ་དེ་འཕྲལ་མཁོའི་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཟེར་གྲོས་ཐག་བཅད་དེ་ཡོདཔ་ཨིན། ད་རིས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་ལུང་ཕྱོགས་ཁག་ཚུ་ནང་ལས་ཕར་ཆེ་མཐོ་ཁྲིམས་དོན་གྱི་ཞབས་ཏོག་གཞི་བཙུགས་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། ཐིམ་ཕུག་དང་སྤ་རོ་ལུ་ཆུ་ཞིང་ཚུ་ནང་ལས་ཕར་གཞན་མི་ལོ་ཐོག་གི་རིགས་བཏབ་མི་དེ་གིས་ཆུམ་ལས་ལྷག་སྟེ་སྦེ་འོང་འབབ་བཟོ་ཚུགས་ཏེ་ཡོདཔ་ཨིན་མས། ཡང་བསྐྱར་དུ་སྐུ་གཟུགས་བཟང་ཟེར་ཞུ་ནི་གཅིག་ཁར་ལུ་ད་ནཱ་ལས་མར་རྡོ་རྗེ་རྒྱལ་མཚན་གྱིས་སྦེ་གནས་ཚུལ་ཁ་གསལ་ཏེ་ཕུལ་གེ། རྒྱལ་ཡོངས་ཚོགས་འདུ་གིས་ད་རིས་ཉིནམ་ཚོགས་བཞུགས་ནང་ལུ་གཏམ་ཁུའི་དམ་འཛིན་འཕྲི་སྣོན་དཔྱད་ཡིག་2021ཅན་མ་དེ་འཕྲལ་མཁོའི་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཟེར་གྲོས་ཐག་བཅད་དེ་འབདཝ་ཨིན། དེ་འབདཝ་ལས་དཔྱད་ཡིག་དེ་ད་རིས་ཀྱི་ཚོགས་ཐེངས་ནང་ལུ་ར་ཆ་འཇོག་གནང་ནི་ཨིན་མས། བློན་ཆེན་ཡིག་ཚང་དང་འཁྲིལ་བ་ཅིན་གཞུང་གིས་རྒྱལ་ཁབ་ནང་ལུ་གཏམ་ཁུ་ནང་འདྲེན་དང་བཙོང་ནི་གི་ཐད་ཁར་ལུ་ཁྲིམས་ཀྱི་ཧོངས་ལས་དམ་འཛིན་ཡོད་མི་དེ་གུ་ཡངས་དྲགས་སྦེ་བཟོ་དགོ་པའི་གྲོས་འདེབས་ཕུལ་དོ་ཡོདཔ་ཨིན་མས། བསྟན་རྒྱས་བློན་པོ་གིས་ཞུ་མི་ནང་དཔྱད་ཡིག་བསྐྱར་ཞིབ་འབད་ནི་གི་གྲོས་འདེབས་ཕུལ་མི་དེ་ཡང་ད་རེས་ནངས་པ་རྒྱལ་ཁབ་ནང་ལུ་ནད་ཡམས་ཀྱི་གནས་སྟངས་དང་འཁྲིལ་ཏེ་ཨིན་ཟེར་ཞུ་ཡི། དེ་ཡང་ས་མཚམས་ཀྱི་ས་གོ་ཚུ་ནང་ལས་ཕར་ལྟ་རྟོག་དམ་དམ་སྦེ་ར་འབད་དོ་ཡོད་རུང་མི་སྡེ་ནང་ལས་ནད་ཡམས་ཁྱབ་སྤེལ་འགྱོ་མི་གི་གནད་དོན་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ལུ་འགོ་དཔོན་ཚུ་གིས་ཞིབ་དཔྱད་འབད་བའི་སྐབས་མི་སྡེ་ནང་ལས་ནད་ཡམས་ཁྱབ་སྤེལ་འགྱོ་མི་དེ་ཡང་ས་མཚམས་ཚུ་བདའ་སྟེ་ཁྲིམས་འགལ་གྱི་ཐོག་ལས་གཏམ་ཁུ་དང་གཏམ་ཁུའི་ཐོན་སྐྱེད་ནང་འདྲེན་འབད་ནི་དེ་གིས་ཨིནམ་སྦེ་གསལ་སྟོན་བྱུང་སྟེ་ཡོདཔ་ཨིན་མས། ད་རེས་ཚུན་ཚོད་དབྱེ་ཞིབ་འབད་བལྟཝ་ད་ཏམ་ཁུ་ལས་ཐོན་ཏེ་གི་སྦེ་ཏམ་ཁུ་དང་ཏམ་ཁུ་གི་རིགས་འདི་ཚུ་འཐུང་མི་ཆ་ཁྱབ་ཀྱིས་མ་ཐོབ་པར་དུས་ཚོད་གུ་ཚོང་ཁང་ནང་ལས་ཕར་མ་ཐོབ་ནི་དེ་གིས་འདི་ཐོབ་སྟེ་ཡོད་རུང་ཐོབ་མི་གི་ས་གོ་ནང་འདི་གི་གོང་ཚད་འདི་ཚུ་ཡང་གནམ་མེད་ས་མེད་ཡར་སེང་བཅུག། ང་བཅས་ཀྱིས་ཁྲལ་དང་གཅིག་ཁར་ཡར་སེང་བཅུག་ཐོབ་མ་ཚུགས། ཏེ་ཁོ་འཐུང་མི་རྣམ་པ་སྣ་ཚོགས་ཡོད་ནི་དེ་གིས་འདི་གི་སྟབས་མ་བདེཝ་ལེ་ཤ་ཡོད་ནི་དེ་གིས་མི་འདི་ཚུ་ལུ་སྟབས་མ་བདེཝ་མ་མི་སྡེ་ནང་ཉེན་སྲུང་ལུ་སྟབས་མ་བདེཝ་ཐོན་ནི་འདི་གལ་ཆེ་ཟེར་ཞུ་ནི་ལགས། ཏེ་ཁྲིམས་སྲུང་གིས་ཐོ་བཀོད་བཞག་མི་དང་འཁྲིལ་བ་ཅིན་ན་ཧིང་སྤྱི་ཟླ་གསུམ་པ་ལས་དུས་ཅི་སྤྱི་ཟླ་དྲུག་པའི་བར་ན་ས་མཚམས་ཀྱི་ས་གོ་ཚུ་སྒོ་བསྡམས་བཞག་པའི་དུས་ཚོད་ཁར་ཁྲིམས་འགལ་གྱི་ཐོག་ལས་ཏམ་ཁུ་ནང་འདྲེན་འཐབ་མི་100ལྷགཔ་ཅིག་བཟུང་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2019ལུ་གོང་ཚད་དངུལ་ཀྲམ་ས་ཡ་2.9གནས་པའི་ཏམ་ཁུ་ཚུ་དབང་བཟུང་འབད་ས་ལས་གོང་ཚད་དངུལ་ཀྲམ་ས་ཡ་7གནས་པའི་ཏམ་ཁུ་ཚུ་དབང་བཟུང་འབད་དེ་འདུག། ས་མཚམས་བདའ་སྟེ་ཁྲིམས་འགལ་གྱི་ཐོག་ལས་ཏམ་ཁུ་དང་ཏམ་ཁུའི་ཐོན་སྐྱེད་ནང་འདྲེན་འབད་མི་གི་གནད་དོན་ཚུ་ཡང་ཕུན་ཚོགས་གླིང་དང་བསམ་རྩེ་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལས་སྙན་ཞུ་འབད་དེ་ཡོདཔ་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ད་རེས་ཏམ་ཁུ་བཙོང་ཆོག་པའི་གྲོས་འདེབས་ཕུལ་མི་དེ་ཡང་རྒྱལ་ཁབ་ནང་ཏམ་ཁུ་དམ་འཛིན་གྱི་ཁྲིམས་ལུགས་ཚུ་ཆ་མེད་བཏང་ནི་གི་དོན་ལས་མེན་ཟེར་བཀོད་དེ་འདུག། དེ་ཡང་ད་རེས་གྲོས་འདེབས་ཕུལ་མི་དེ་ཏམ་ཁུ་བཙོང་ཆོག་པའི་གྲོས་འདེབས་མ་གཏོགས་ཏམ་ཁུ་དམ་འཛིན་བཅའ་ཁྲིམས་ཀྱི་གཞན་མི་དགོངས་དོན་ཚུ་ཨ་རྟག་ག་ཨིནམ་སྦེ་ར་སྡོད་འོང་ཟེར་ཨིན་མས། ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན་རུང་འཕྲལ་གྱི་དོན་ལུ་རྐྱངམ་ཅིག་ཨིནམ་སྦེ་ཞུ་ཡི། ག་དེམ་ཅིག་སྦེ་བཅའ་ཁྲིམས་འདི་ར་འཕྲི་སྣོན་འབད་དགོ་ཟེར་བ་ཅིན་ཏེ་འཕྲི་སྣོན་འདི་ཡང་ཏེ་ད་ལྟོ་སྐབས་དེ་ཅིག་དཀའ་ངལ་སེལ་ནི་གི་དོན་ལས་སྦེ་འབད་ཞིནམ་ལས་ལོག་སྟེ་ར་ཏེ་འདི་ང་བཅས་ར་གི་གནས་སྐབས་ཀྱི་ཏེ་འཕྲི་སྣོན་རྐྱངམ་ཅིག་འབད་ཏེ་ཤུལ་ལས་ལོག་སྟེ་ར་ཏེ་ང་བཅས་ར་ནད་ཡམས་འདི་མཇུག་བསྡུ་ཞིནམ་ལས་ཏེ་ལོག་སྟེ་ར་བསྐྱར་བཟོ་འབད་ནི་ཡོདཔ་ཅིག། ནི་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་ཏམ་ཁུ་འདི་ད་སྐབས་དེ་ཅིག་གི་དོན་དག་ལས་འབད་བ་ཅིན་ག་ར་གིས་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། ཏེ་རྟག་པ་རྒྱུན་དུ་སྦེ་ད་ཏམ་ཁུ་འདི་ག་ཏེ་ར་ད་ང་བཅས་འཕྲི་སྣོན་མཛད་ཨ་རྟག་ར་ཐོབ་ཆོག་ཆོག་སྦེ་ང་བཅས་ར་གིས་ད་ལྟོ་ཅིང་གམ་དང་གུ་རམ་ཐོབ་དོ་བཟུམ་སྦེ་ཚོང་ཁང་ག་ར་ལས་ཐོབ་སྟེ་འབད་བ་ཅིན་ཏེ་མ་འོངས་པ་རུ་ང་བཅས་ར་ན་གཞོན་འདི་ཚུ་ག་ར་གིས་ཏམ་ཁུ་ལོངས་སྤྱོད་ནི་འདི་ག་ལ་དྲང་ཞུ་དགོ་ལགས། ཏེ་ཁོང་གིས་ག་ཅི་ཨིནམ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ཁོ་ལུ་སྨོན་ལམ་ལོག་པ་ཡོད་ནི་འདི་གིས་ཁོ་གི་ཁོག་པ་ནང་འཛུལ་ཚར་བའི་སྒང་ལས་ཏེ་རང་བཞིན་གྱིས་ར་ཁོ་གིས་ལག་ལེན་འཐབ་དགོ་འདི་མནོ། ཨ་ནི་འབད་ནི་འདི་གིས་བཀག་མི་ཚུགས་ཟེར། ཏེ་དཔྱད་ཡིག་འདི་བསྐྱར་ཞིབ་ཀྱི་དོན་ལུ་ཁྲིམས་བཟོའི་ཚོགས་ཆུང་ལུ་སྤྲོད་དེ་ཡོདཔ་ད་དཔྱད་ཡིག་འདི་འཕྲལ་མཁོའི་དཔྱད་ཡིག་ཅིག་འབདཝ་ལས་གཟའ་ཕུརཔ་གི་ཚེ་ལྷག་ཐེངས་གསུམ་པའི་ཚོགས་བཞུགས་ནང་ལུ་ཚོགས་ཁང་ནང་གསུང་གྲོས་གནང་ནི་ཨིན་མས། ཁྲིམས་བཟོའི་ཚོགས་ཆུང་གི་བྱ་སྒོའི་ལམ་ལུགས་དང་འཁྲིལ་བ་ཅིན་འཕྲལ་མཁོའི་དཔྱད་ཡིག་འདི་རྒྱལ་ཁབ་ནང་ལུ་སྟབས་མ་བདེ་བའི་གནས་སྟངས་ཚུ་ཐོན་ཏེ་གཞུང་གིས་བར་འཛུལ་གྱི་ཐབས་ལམ་ཚུ་སྟོན་དགོཔ་སྦེ་ཐོན་པའི་སྐབས་ལུ་འཕྲལ་མཁོ་ཅན་གྱི་དཔྱད་ཡིག་སྦེ་ངོས་ལེན་འབད་སྲིད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དངུལ་རྩིས་བློན་པོ་གིས་ད་རིས་རྒྱལ་ཡོངས་ཚོགས་འདུ་ནང་ལུ་གནས་སྐབས་ཀྱི་ཐབས་ཤེས་བཟུམ་ཅིག་སྦེ་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་གུ་ལུ་བཙོང་ཁྲལ་བརྒྱ་ཆ་ལས་100བཀལ་དོ་ཡོད་མི་དེ་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཏེ་འབདཝ་ཨིན། དེ་བློན་པོ་རྣམ་རྒྱལ་ཚེ་རིང་གིས་འབད་བ་ཅིན་དེ་སྦེ་ཁྲལ་མ་ཕོགཔ་སྦེ་བཟོ་མི་དེ་གིས་རྒྱལ་ཁབ་ནང་ལུ་ནད་ཡམས་འབག་འོང་ནི་གི་ཉེན་ཁ་མར་ཕབ་འབད་ནི་དང་ནག་ཚོང་རྐྱབ་མི་ཚུ་མར་ཕབ་འབད་ཚུགས་ཟེར་མས། སང་ཕོད་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་ཅ་ཆས་དང་ཞབས་ཏོག་གི་ཁྲལ་དེ་བསྟར་སྤྱོད་འབད་བའི་སྒང་ལས་ཁྲལ་གྱི་དཔྱད་ཡིག་དེ་བརྩི་འཇོག་མེདཔ་སྦེ་འགྱོ་ནི་མས། དཔྱད་ཡིག་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་སྟེ་སྦེ་ཡོདཔ་ཨིན། དམངས་རྩིས་ཚོགས་ཆུང་གི་ཁ་ཐུག་ལས་འཁོར་ལམ་ཉམས་བཅོས་གུ་འཆར་གཞི་བཟོ་ནི་དང་གཙོ་རིམ་སྒྲིག་ནི་ནང་ལུ་ཡར་འཕར་བཏང་ནི་གི་དོན་ལུ་འཁོར་ལམ་རྒྱུ་དངོས་དང་བརྡ་དོན་འཛིན་སྐྱོང་གི་ལམ་ལུགས་གཞི་བཙུགས་དང་འགོ་བཙུགས་དགོ་པའི་གྲོས་འདེབས་ཕུལ་མི་དེ་སྤྱི་ཚོགས་ལྷན་ཚོགས་ཀྱི་ལྷན་བཞུགས་ཀྱིས་ཆ་འཇོག་གནང་སྟེ་སྦེ་ཡོདཔ་ཨིན། ཏེ་འཁོར་ལམ་རྒྱུ་དངོས་ནང་ལུ་གློག་མེ་དང་ཀལ་བརཊ་བརྡ་དོན་དང་གཡུར་བ་དེ་ལས་ཉེན་སྲུང་གི་མཐུན་རྐྱེན་ཚུ་ཚུདཔ་ཨིན་མས། ཏེ་སྤྱི་ལོ་2013 ལས་2018ཀྱི་བར་ན་ལུ་འཁོར་ལམ་ཉམས་བཅོས་ཀྱི་ལཱ་གི་ལས་འབྲེལ་རྩིས་ཞིབ་སྙན་ཞུ་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་འདི་ལུ་གཙོ་བོ་འདི་དེ་ཅིག་ར་མ་བཏོན་པར་ཡོདཔ་སྦེ་མཐོང་སྟེ་འདུག། རྩིས་ཞིབ་སྙན་ཞུ་དང་འཁྲིལཝ་ད་ལམ་སེལ་ལས་ཁུངས་དང་ལས་ཁུངས་འདི་གི་ལུང་ཕྱོགས་ཡིག་ཚང་ཚུ་ནང་ལས་ཕར་འཁོར་ལམ་ཉམས་བཅོས་ཀྱི་འཆར་གཞི་དང་ཐོ་བཞག་ནི་གི་ཐད་ཁར་བདག་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་འདུག་ཟེར་ཨིན་མས། ད་རུང་སྙན་ཞུ་འདི་དང་འཁྲིལཝ་ད་ད་རེས་ཡོད་པའི་འཁོར་ལམ་གྱི་འཆར་གཞི་ཨམ་འདི་གིས་རྒྱལ་ཁབ་ནང་ལུ་དུས་མཚམས་ལུ་འཁོར་ལམ་ཉམས་བཅོས་ཀྱི་ལཱ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་ཐད་ཁར་དགོས་མཁོ་དང་མཐུན་པའི་ཐབས་ཇུས་ཅིག་སྦེ་འགྱོ་མ་ཚུགས་པར་འདུག་ཟེར་ཨིན་མས། འཆར་གཞི་བཟོ་བའི་སྒང་ལས་ར་ཏེ་ཞིབ་འཚོལ་འབད་བའི་སྒང་ལས་ར་ཏེ་ལམ་འདི་ཏེ་ད་གཏན་ཕུག་ཅིག་ག་དེ་སྦེ་འོང་ག་ཨ་ནེམ་སྦེ་གཟིགས་ད་པ་ཅིན་ཏེ་ཆུ་འདི་ཆར་ཆུ་གི་སྐབས་ལུ་ཆུ་འདི་འགྱོ་ས་གི་རྒྱུན་ལམ་འདི་ཚུ་དེ་ལས་འདི་དང་འདྲ་བའི་གི་ཏེ་ད་རྒྱབ་རྩིག་འདི་ཚུ་རྐྱབ་ས་གི་ས་གོ་འདི་ཚུ་ཏེ་ད་ལམ་འདི་སའི་གཏན་ཕུག་གནས་སྟངས་འདི་ཚུ་ག་ར་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ད་གཟིགས་ཏེ་གི་སྦེ་འབད་བ་ཅིན་ཏེ་ལམ་གྱི་ཉམས་བཅོས་འདི་རང་བཞིན་གྱིས་ར་ཉམས་བཅོས་ཀྱི་ཟད་འགྲོ་འདི་རང་བཞིན་གྱིས་ར་མར་ཕབ་འགྱོ་འོང་། ཏེ་ཨ་ནི་ཉེན་སྲུང་གི་མནོ་བསམ་བཏངམ་ད་ལུ་ཏེ་ད་ད་རེས་ང་བཅས་ར་གི་ལམ་འདི་གི་ཉེན་སྲུང་འདི་ག་གིས་བདག་འཛིན་འབདཝ་སྨོ་ཟེར་མི་ཅིག་དྲི་བ་བཀོད་དགོཔ་འདུག་ཟེར་མནོཝ་མས་ལགས། བསྐྱར་ཞིབ་ཀྱི་སྐབས་ལུ་རྒྱལ་ཡོངས་གཞུང་ལམ་ཆེ་བ་དང་རྒྱལ་ཡོངས་གཞུང་ལམ་འབྲིང་མ་ཚུ་དག་སྟེ་དུས་མཚམས་ཉམས་བཅོས་ཀྱི་ལཱ་བརྒྱ་ཆ་70ལྷགཔ་ཅིག་ར་མཇུག་བསྡུ་མ་ཚུགས་པར་ཡོདཔ་སྦེ་མཐོང་སྟེ་འདུག། ཞབས་ཏོག་བློན་པོ་གིས་ཞུ་མི་ནང་འདི་ཚུ་ག་ར་མ་དངུལ་མ་ལང་པའི་དཀའ་ངལ་ལུ་བརྟེན་ཏེ་ཨིན་ཟེར་ཞུ་ཡི། ཏེ་ད་རེས་ལོ་ལྔའི་འཆར་གཞི་ནང་གཞུང་ལམ་ཚུ་རྩི་ནག་བཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་གསུམ་བགོ་བཀྲམ་འབད་དེ་ཡོདཔ་ཨིན། ཨིན་རུང་བློན་པོ་གིས་ཞུ་མི་ནང་མ་དངུལ་དེ་བ་མངམ་སྦེ་དགོ་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཞབས་ཏོག་ལྷན་ཁག་གིས་འབྲུག་གི་གནམ་སྟོང་འཆར་གཞི་གི་ཅེག་2019ཅན་མ་དེ་གནམ་དགུན་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་གི་དོན་ལུ་ཕུལ་ཚུགས་པའི་རེ་བ་བསྐྱེདཔ་ཨིན་མས། གནད་དོན་དེ་ད་རེས་དམངས་རྩིས་ཚོགས་ཆུང་གིས་དཔྱད་ཡིག་འདི་གསུང་གྲོས་གནང་ནི་གི་དོན་ལུ་ག་དེ་མགྱོགས་མགྱོགས་ཕུལ་ཚུགས་པ་ཅིན་ཟེར་རྒྱབ་སྣོན་ཕུལ་བའི་ཤུལ་མ་ཞབས་ཏོག་བློན་པོ་རྡོ་རྗེ་ཚེ་རིང་གིས་ཞུ་སྟེ་འབདཝ་ཨིན། དཔྱད་ཡིག་འདི་ལོ་ལྔ་ལྷགཔ་ཅིག་གི་ཧེ་མ་ལས་ཟིན་བྲིས་བཏབ་ཚར་ཏེ་སྦེ་ཡོད་རུང་ད་ལྟོ་ཚུན་ཚོད་གསུང་གྲོས་གནང་མ་ཚུགས་པར་ལུས་སོཔ་ཨིན་མས། དམངས་རྩིས་ཚོགས་ཆུང་གིས་འབྲུག་གི་གནམ་སྟོང་འཆར་གཞི་གི་དཔྱད་ཡིག་ལས་བརྟེན་ཏེ་གཞིས་ཆགས་འཆར་གཞི་གི་ལམ་ལུགས་ཡོངས་རྫོགས་ཅིག་བཟོ་ནི་གི་དོན་ལུ་གསུང་གྲོས་གནང་དགོ་པའི་གྲོས་འདེབས་ཕུལ་ཏེ་ཡོདཔ་ཨིན། ཏེ་དཔྱད་ཡིག་འདི་ལས་བརྟེན་ཏེ་རྒྱལ་ཁབ་ནང་སྤྱིར་བཏང་དཔལ་འབྱོར་དང་གོང་འཕེལ་གྱི་ལས་སྣ་ཚུ་ཡུན་བརྟན་སྦེ་འགོ་འདྲེན་འཐབ་ནི་ནང་ཡང་ཕན་ཐོགས་འབྱུང་ནི་ཨིན་མས། ཞབས་ཏོག་བློན་པོ་གིས་ཞུ་མི་ནང་ལྷན་རྒྱས་གཞུང་ཚོགས་ཀྱིས་དཔྱད་ཡིག་འདི་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་བའི་ཤུལ་མ་ད་རེས་གྲ་སྒྲིག་ཚུད་དེ་ཡོདཔ་ཨིན་མས། དེ་ཡང་ལྷན་རྒྱས་གཞུང་ཚོགས་ཀྱིས་དཔྱད་ཡིག་འདི་འབྲུག་གི་ས་དང་ཁྱིམ་སླར་བཅོས་ཀྱི་བཅའ་ཁྲིམས་དང་ས་གནས་གཞུང་གི་བཅའ་ཁྲིམས་བཟུམ་གྱི་འབྲེལ་ཡོད་ཁྲིམས་ལུགས་ཚུ་དང་མཐུན་འགྲིག་བཟོ་དགོཔ་ཡོདཔ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་ལྷན་རྒྱས་གཞུང་ཚོགས་ཀྱིས་བཀའ་ག་དེ་སྦེ་ལྷོད་ཅི་ཟེར་བ་ཅིན་གཞིས་ཆགས་ཀྱི་འཆར་གཞི་གནམ་སྟོང་གི་འཆར་གཞི་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་སྡོད་ཁྱིམ་གྱི་འཆར་གཞི་ང་བཅས་ཀྱིས་བཟོ་དགོ་པས། ཏེ་ཧའུ་སིང་བིལ་ཨིན་པས། དེ་བཟོ་དགོ་པས། ཏེ་མ་པ་དེ་ང་ཧ་ལམ་ཅིག་ང་བཅས་ཀྱི་ཕྱེད་ཀ་ལྷོད་དེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ཧིའུ་མེན་སེ་ཊལ་མེནཊ་ཟེར་གཞིས་ཆགས་ཀྱི་འཆར་གཞི་ཅིག་ང་བཅས་བཟོ་དགོ་པས། ཨ་ནི་འཆར་གཞི་གསུམ་འདི་མཐུན་འགྲིག་འབད་དེ་གིས་སྦེ་ཏེ་ག་ར་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་མཐུན་འགྲིག་འབད་དེ་གིས་སྦེ་ཏེ་ད་གཅིག་ཁར་ལུ་བཙུགས་གནང་ཟེར་བཀའ་དེ་སྦེ་ལྷོད་པ་ལས་བརྟེན་ཏེ་སྦེ་ད་རིས་ང་བཅས་ཀྱི་གནམ་སྟོང་གི་འཆར་གཞི་འདི་དུས་ཚོད་ཆུང་ཀུ་ཅིག་ཏེ་ཟླཝ་དྲུག་དེ་ཅིག་ང་བཅས་ཀྱིས་བཀག་བཞག་དགོ་མི་འདི་ཏེ་དོན་དག་འདི་ལས་བརྟེན་ཏེ་ཨིན། རབ་ཏུ་བྱུང་པ་ཅིན་ད་ཨ་ནི་གནམ་དགུན་གྱི་ཚོགས་ཐེངས་འདི་ནང་ལུ་ར་ཏེ་ང་བཅས་ཀྱིས་བཙུགས་ཚུགས་པའི་གི་ཏེ་ད་ཏེ་དེ་སྦེ་དཔའ་བཅམ་དོ་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་རྒྱང་བསྒྲགས་ཀྱི་ཕྱི་འབྲེལ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་དང་དྲི་ལན་འབད་བའི་སྐབས་བློན་པོ་གིས་དཔྱད་ཡིག་འདི་གཞན་མི་ཁྲིམས་ལུགས་ཚུ་དང་མཐུན་འགྲིག་ཡོདཔ་སྦེ་བཟོ་བ་ཅིན་དེ་གིས་རྒྱལ་ཁབ་ནང་སྤྱིར་བཏང་གོང་འཕེལ་གྱི་ལས་སྣ་ཚུ་ཚུལ་མཐུན་སྦེ་འགོ་འདྲེན་འཐབ་ནི་ཡོདཔ་འདི་ངེས་བརྟན་བཟོ་ནི་ནང་ལྷན་ཐབས་འབྱུང་འོང་ཟེར་གསུངས་ཏེ་ཡོདཔ་ཨིན། དེ་བཟུམ་སྦེ་ཁྲོམ་ཚོགས་འཆར་གཞི་བརྩམ་མི་ཚུ་དང་འཁྲིལ་བ་ཅིན་དཔྱད་ཡིག་འདི་གིས་ལྷན་ཁག་དང་རྫོང་ཁག་ཁྲོམ་སྡེ་དེ་ལས་ཡན་ལག་ཁྲོམ་སྡེ་དང་རྒེད་འོག་ཚུ་གིས་བཟོ་བཀོད་མ་འདྲཝ་ཚུ་གི་འཆར་གཞི་ཚུ་བརྩམ་པའི་སྐབས་རང་སོའི་དབང་ཆ་དང་ལཱ་འགན་ཚུ་གསལ་ཏོག་ཏོ་སྦེ་ཧ་གོ་ནི་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ད་རེས་བཟུམ་ཅིག་འབད་བ་ཅིན་བཟོ་བཀོད་ཀྱི་འཆར་གཞི་ཚུ་ས་གནས་གཞུང་གི་བཅའ་ཁྲིམས་ལུ་གཞི་བཞག་སྟེ་འབད་དོ་ཡོདཔ་ད་དེ་ལུ་ཁོང་ཆ་ཁྱབ་ཀྱིས་བཀོད་མི་ནང་བཅའ་ཁྲིམས་འདི་ནང་ལུ་དབང་ཆ་དང་ལཱ་འགན་ཚུ་གི་སྐོར་ལས་གསལ་ཏོག་ཏོ་སྦེ་བཀོད་དེ་མིན་འདུག་ཟེར་བཤད་ཅི། ཏེ་དཔྱད་ཡིག་འདི་གལ་གནད་ཅན་གྱི་དཔྱད་ཡིག་ཅིག་འབདཝ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་2019ཅན་མའི་ནང་ལུ་ཡང་ཞབས་ཏོག་ལྷན་ཁག་ལུ་དཔྱད་ཡིག་འདི་ག་དེ་མགྱོགས་མགྱོགས་བསྐྱར་བཟོ་འབད་དགོ་པའི་རྒྱབ་སྣོན་བཀོད་དེ་འབད་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་དང་སྤ་རོ་ལུ་ཆུ་གཞིས་ཚུ་ནང་ལས་ཕར་གཞན་མི་ལོ་ཐོག་གི་རིགས་བཏབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ཨིན་མས། འདི་ལུ་མཁས་པ་ཚུ་གིས་སླབ་མི་ནང་ལུ་ཆུ་ཞིང་ཚུ་ནང་ལས་ཕར་གཞན་མི་ལོ་ཐོག་གི་ལཱ་འབད་མི་དེ་གིས་ཨ་རི་ཚུ་ནང་ལས་ཕར་ཅ་ལ་རྐྱབ་ནི་གི་ཚད་གཞི་དེ་མར་ཕབ་འགྱོ་སྟེ་ཡོད་པའི་ཁར་ལུ་རྒྱལ་ཁབ་ནང་ལུ་ཆུ་མ་ལང་ལངམ་སྦེ་ར་བཏོན་ནི་གི་དམིགས་གཏད་བསྐྱེད་མི་དེ་ཡང་འགྲུབ་ནི་ནང་ལུ་ཐོ་ཕོག་སྟེ་སྦེ་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་ཅ་ལ་རྐྱབ་ནི་གི་དུས་ཚོད་ཨིན་རུང་ཨ་རི་ལ་ལུ་ཅིག་ནང་ལུ་ཅ་ལ་མ་རྐྱབ་པར་དངུལ་གྱི་འོང་འབབ་ཆེ་བའི་ཉ་ཁ་ཆུ་ལ་སོགས་པའི་གཞན་མི་ལོ་ཐོག་གི་ལཱ་ཚུ་འབད་དེ་ཡོད་ས་མཐོངམ་ཨིན་མས། ཆུ་ཞིང་ཚུ་ནང་ལས་ཕར་ཅ་ལ་གི་ཚབ་སྦེ་གཞན་མི་ལོ་ཐོག་གི་ལཱ་འབད་མི་སོ་ནམ་པ་ཚུ་གི་གྲས་ལས་གཅིག་སྤ་རོ་རྫོང་ཁག་ཤར་པ་རྒེད་འོག་འབྲུག་རྒྱལ་སྡིངས་ཁ་སྤྱི་འོག་ནང་ལས་སྐྱེས་ལོ་51ལང་མི་རྒྱལ་མཚན་ཨིན་མས། ཁོ་གིས་སླབ་མི་ནང་སོ་ནམ་འཕྲུལ་ཆས་ལས་བརྟེན་ཏེ་ཅ་ལ་གི་ལཱ་དེ་འཇམ་ཏོག་ཏོ་སྦེ་རྐྱབ་ཚུགས་ཏེ་ཡོད་པའི་ཁར་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་ཡོད་ཟེར་ངོས་ལེན་འབདཝ་ཨིན་མས། ཨིན་རུང་ཁོ་གིས་ཆུམ་ལས་ལྷག་སྟེ་ཉ་ཁ་ཆུ་གི་འོང་འབབ་ཐེབས་བཟོ་ཚུགས་དོ་ཡོདཔ་ལས་ཆུ་ཞིང་ཚུ་གི་ནང་ལས་ཕར་ཉ་ཁ་ཆུ་གི་ལཱ་འབད་ནི་འགོ་བཙུགས་ཅི་ཟེར་ཨིན་མས། རྒྱལ་མཚན་གྱིས་ཨ་རི་ནང་ལུ་ཉ་ཁ་ཆུ་གི་ལཱ་འབད་དེ་ད་རེས་འབདཝ་ད་ལོ་12ལང་སྟེ་ཡོདཔ་ཨིན་མས། ཆུམ་ཅིག་བརྡུང་ཨ་ནི་བྱེ་ལྔ་དེ་དཔེ་སྦེ་བཞག་བཙོང་མ་ཤེས་ལགས། ད་ཨ་ནི་གི་གཏོང་ཁྲལ་20དེ་ཅིག་ཐོབ་པ་ཅིན་ད་ཨ་ནི་བྱེ་ལྔ་དེ་ནང་ལུ་ང་བཅས་ཀྱིས་ཉ་ཁ་ཆུ་འདྲཝ་ཏེ་དེ་ལས་སབ་ཇི་སོ་སོ་འདྲཝ་བཏབ་སྦེ་འབདཝ་ད་ཏེ་ཡུདཔ་ཅིག་ལོ་ཐབ་སྦེ་ཐོནམ་མས་ལགས་ཞིབ་འཚོལ་འདི། ཆུམ་འདི་གི་གཏོང་ཁྲལ་10ཐོབ་པ་ཅིན་ང་བཅས་ཉ་ཁ་ཆུ་དང་ཨ་ནི་ཚུ་གི་ཡུདཔ་ཅིག་25དེ་ཅིག་ཐོབ་ཤེས་མས་ལགས། ད་རུང་ཁོ་གིས་སླབ་མི་ནང་ཉ་ཁ་ཆུ་གི་ལཱ་འདི་བརྩོན་ཤུགས་བསྐྱེད་དེ་འབད་དགོ་པའི་ལཱ་ཅིག་ཨིན་རུང་ཚར་གཅིག་ལས་བརྒལ་འབད་དགོཔ་མིན་འདུག་ཟེར་བཤད་ཅི། དེ་ཡང་ཁོ་གིས་བཀོད་མི་ནང་ཉ་ཁ་ཆུ་འདི་ཚར་གཅིག་བཙུགས་ཞིནམ་ལས་ལོ་30དེ་རེ་ལོག་བཙུགས་མ་དགོ་པའི་ཁར་ལོ་རེ་ནང་ལུ་ཉ་ཁ་ཆུ་ཚུ་ཟླཝ་དག་པ་ཅིག་གི་རིང་ལུ་བསྡུ་ཚུགས་པའི་ཁེ་ཕན་འདུག་ཟེར་ཨིན་མས། ཏེ་རྒྱལ་མཚན་བཟུམ་སྦེ་ར་ད་རེས་གཡུས་ཚན་དེ་ནང་གི་གཞན་མི་སོ་ནམ་པ་ཚུ་གིས་ཡང་ཆུ་ཞིང་ཚུ་ནང་ལས་ཕར་ཉ་ཁ་ཆུ་བཙུགས་ཏེ་འབད་འདུག། སྤ་རོ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་རྫོང་ཁག་དེ་ནང་ལུ་སྤྱི་ལོ་2016ལུ་ཉ་ཁ་ཆུ་ཚུ་ས་ཆ་ཨེ་ཀར་78ནང་ལུ་བཙུགས་ཏེ་ཡོད་ས་ལས་2018ལུ་ས་ཆ་ཨེ་ཀར་100ལྷགཔ་ཅིག་ནང་ལུ་བཙུགས་ཏེ་ཡོདཔ་ཨིན་མས། དྲོད་ལ་སྟབས་ཅིག་ཉ་ཁ་ཆུ་འདི་ཐོན་ལགས། ཡང་ཅ་ཟེར་སོ་དེ་ཨ་ནི་གི་གཏོང་ལགས། ཅིག་གི་ཨ་ནི་ཡུལ་སྐོར་འདི་ནང་ལུ་ཨ་ནི་སྦེ་གཏོང་ལགས། ཐད་ཀར་རེ་རེ་གཉིས་གཉིས་འབདཝ་ད་250སྦེ་ཁྲི་ཀ་ནང་བཀལ་ཏེ་ནཱ་ལས་ཉ་ཅ་གི་ནཱ་ལས་ཁྲི་ཀ་ནང་གཏོང་ལགས། ཏེ་250རེ་ཐོབ་ལགས། ཏེ་ཡོདཔ་ཅིག་ལས་150ཁྲི་ཀ་ནང་ལུ་ཏེ་100 120ཨ་ནི་སྦེ་ཐོབ་ལགས། ཏེ་གནས་སྟངས་འདི་ཐིམ་ཕུག་ལུ་ཡང་ཅོག་ར་འཐདཔ་སྦེ་ཐོན་ཏེ་ཡོདཔ་ད་དེ་ཡང་སྨད་ཝང་རྒེད་འོག་ནང་གི་སོ་ནམ་པ་ཚུ་གིས་ཨ་རི་ཚུ་ནང་ལས་ཕར་ཉ་ཁ་ཆུ་དང་ཨེ་མ་གི་ལཱ་རྒྱ་སྦོམ་སྦེ་ར་འབད་ནི་འགོ་བཙུགས་ཏེ་འདུག། ད་ཨ་ནི་འབད་བ་ཅིན་འབུཔ་གིས་མི་ཚད་ཏེ་ཆུ་ཡང་གནམ་མེད་ས་མེད་བཀག་མ་དགོ་པས་ལགས། ཏེ་ང་བཅས་ནཱ་འདི་ཨ་ནི་ཆུ་ཞིང་ནང་ལུ་ཉ་ཁ་ཆུ་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཆུ་གི་དཀའ་ངལ་ཡོད་དེ་གིས་ང་བཅས་ནཱ་ལུ། རྒྱ་འབད་བ་ཅིན་ངེ་གི་ཨ་ནཱ་ཡོད་དེ་རེ་ཁེ་15དེ་ཅིག་ལས་བརྒལ་མི་ཚུགས་པས། ཏེ་ཨེ་མ་འབད་བ་ཅིན་ང་བཅས་ཨེ་ཅ་གིས་ར་ཏེ་50000དེ་རེ་ཐོབ་པས། དེ་ལས་ཨེ་མ་གིས་ཏེ་ཡོདཔ་ཅིག་འབུམ་ལང་མ་ལང་རེ་འདི་རྫོང་མས། ཨ་ནཱ་གི་ཅམ་ཅིག་འདི་ཨ་ནེམ་ཅིག་ཁེ་ཕན་འདུག། ཏེ་ང་བཅས་ནཱ་ཐིམ་ཕུག་རྫོང་ཁག་ནང་འབད་ཏེ་ད་མི་རློབས་ག་ར་ཐིམ་ཕུག་རྫོང་ཁག་ནང་འབད་འབདཝ་ད་ཏེ་ང་བཅས་ཨ་ནི་ཨེ་མ་འདི་ཏེ་ཕར་གློད་མི་སོང་རུང་ཏེ་སྐམ་སྟེ་སྦེ་སོང་རུང་ཏེ་འོང་འབབ་འདི་ཏེ་དྲག་པས་ཟེར་ཆུ་ཞིང་ལེབ་ར་གཉིས་གསུམ་ཟེར་ཏེ་མ་པ་ལས་སོང་ཟེར་ཞུ་ནི་ལགས། སོ་ནམ་དང་ནགས་ཚལ་ལྷན་ཁག་དང་འཁྲིལ་བ་ཅིན་ཨ་རི་ཚུ་ནང་ལས་ཕར་གཞན་མི་ལོ་ཐོག་གི་ལཱ་འབད་མི་དེ་གིས་ད་རེས་རྒྱལ་ཁབ་ནང་ལུ་ཆུམ་གྱི་ཐོན་ཤུགས་ལུ་ཐོ་མ་ཕོག་པར་ར་ཡོད་ཟེར་བཤད་ཅི། དེ་ཡང་སྤ་རོ་ལུ་ལྕང་ལཱ་རྐྱབ་ནི་གི་གནས་ཚད་མར་ཕབ་འགྱོ་སྟེ་ཡོད་རུང་སྤྱི་ལོ་2016ལས་2018ཀྱི་བར་ན་ཆུ་ཞིང་ཨེ་ཀར་རེ་ལས་ཆུམ་ཀེ་ཇི་600ལྷགཔ་རེ་གི་རྩིས་ཡར་སེང་སོང་སྟེ་ཡོདཔ་ཨིན་མས། འཕྲུལ་ཆས་ཀྱིས་མི་གིས་མི་མེད་པར་སྦེ་ཏེ་འཕྲུལ་ཆས་ཀྱིས་སྦེ་འབད་དགོ་པས་ཟེར་བ་ཅིན་འཕྲུལ་ཆས་ཀྱི་ཞབས་ཏོག་ཏེ་མ་པ་གླ་སྤྱོད་གླ་ཆ་མར་ཕབ་ཀྱི་ཐོག་ལས་སྦེ་གླ་སྤྱོད་ཀྱི་ཐོག་ལུ་སྦེ་ཨ་ནེམ་སྦེ་ལེན་ནི། དེ་ལས་ཏེ་རང་རང་ས་འཕྲུལ་ཆས་ཉོ་ནི་གི་ཏེ་སྐྱིན་འགྲུལ་འདི་ཚུ་ག་ར་ཨ་ནི་དངུལ་ཁང་ནང་ལས་ཏེ་CSI་བེངཀ་ནང་ལས་ཏེ་ཨ་ནི་སྐྱིན་འགྲུལ་མ་ག་ཅི་ལོ་སྐྱེད་མར་ཕབ་ཀྱི་སྐྱིན་འགྲུལ་ལེན་ནི་གི་གོ་སྐབས། དེ་ལས་ཕར་སོན་དང་ཨ་ནི་བཟུམ་འདི་ཚུ་ཨིན་རུང་ཐོན་ཤུགས་ཡར་ཕར་ཏེ་ཐོན་ཤུགས་ཡར་དྲག་སྦེ་ཐོན་ཚུགས་པའི་གི་ཏེ་རིགས་མ་འདྲཝ་ཏེ་ཨ་ནི་བཟུམ་སྦེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་འབད་ཞིནམ་ལས་ཏེ་སེམས་ཤུགས་བསྐྱེད་ནི་གི་ཐབས་ལམ་འདི་ཚུ་ཏེ་ཨ་ནི་སྦེ་སྟོན་དོ་ཟེར་ཞུ་ནི་ལགས། ཨིན་རུང་ལྷན་ཁག་གིས་ཆུ་ཞིང་ཚུ་ནང་ལས་ཕར་གཞན་མི་ལོ་ཐོག་བཏབ་མི་གི་གྱངས་ཁ་ཡར་སེང་འགྱོ་བ་ཅིན་དེ་དང་བསྟུན་པའི་གདོང་ལེན་ག་ཅི་བཟུམ་ར་འབྱུང་ནི་ཨིན་ན་གི་སྐོར་ལས་ཡང་ཧ་གོ་སྟེ་ཡོདཔ་སྦེ་བཤད་ཅི། དེ་ཡང་ཆུམ་གྱི་ཐད་ཁར་རྒྱལ་ཡོངས་ཀྱི་དམིགས་གཏད་རང་མགོ་རང་འདྲོངས་སྒྲུབ་ནི་སྦེ་ཡོད་མི་ལུ་བར་ཆད་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ད་རེས་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཆུམ་རང་མགོ་རང་འདྲོངས་ཀྱི་གནས་ཚད་འདི་བརྒྱ་ཆ་37སྦེ་ཡོདཔ་ད་ཆུམ་འདི་རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ར་ནང་འདྲེན་མཐོ་ཤོས་སྦེ་འཐབ་མི་བཟའ་འཐུང་གི་རིགས་10གྱི་གྲས་ལས་གཅིག་ཨིན་མས། དེ་མ་ཚད་གནམ་གཤིས་འགྱུར་འགྲོས་ལས་བརྟེན་ཏེ་ཆུའི་རྐ་ཚུ་སྐམ་འགྱོ་དོ་ཡོདཔ་ལས་དེ་ལུ་སོ་ནམ་དང་ནགས་ཚལ་བློན་པོ་གིས་གསུངས་མི་ནང་དམིགས་དོན་འདི་སྒྲུབ་ནི་ནང་ལུ་ཧེང་སྐལ་ར་གདོང་ལེན་ཅན་ཅིག་སྦེ་ཐོན་འོང་ཟེར་ཨིན་མས། དེ་འབདཝ་ལས་བློན་པོ་གིས་འབད་བ་ཅིན་དེ་གི་ཐབས་ལམ་ཟེར་རུང་གནམ་གཤིས་མཐུན་འགྱུར་ཡོད་པའི་སོ་ནམ་གྱི་ལཱ་ཚུ་འབད་ནི་དང་བཞེས་སྒོ་བཟའ་ཐངས་ཀྱི་གོམས་གཤིས་ཚུ་དུས་དང་བསྟུན་ཏེ་བསྒྱུར་བཅོས་འབད་དགོ་ཟེར་ཨིན་མས། ཏེ་ང་བཅས་ར་གཞན་མི་ད་སྐམ་གཞི་ཆུ་ཉུང་སུ་ལས་བརྒལ་མ་འོང་མི་དེ་ལས་འབྲུ་སྣ་ཏེ་དེ་ལས་གཟུགས་ཁམས་འཕྲོད་བསྟེན་གྱི་དོན་ལུ་ཏེ་ང་བཅས་ར་ཤིང་འབྲས་ཀྱི་རིགས་ག་ཅི་འབད་རུང་ད་ཨ་ནི་ཨིན་ཅི་མིན་ཅི་དུས་འཁོར་གསུམ་ལྟ་བུ་ན་བུ་ལྟོ་ཟ་དགོ་ཟེརཝ་མས་པ་ལགས། ད་ལྟོ་འདི་ད་ད་ལྟོ་གི་ང་བཅས་ར་འབྲུག་པའི་གི་ཟ་བའི་གི་ལྟོ་ཟ་བའི་གི་ཚད་གཞི་ལས་དུས་འཁོར་གསུམ་ལས་དུས་འཁོར་གཉིས་གུ་ཕབ་ད་དེ་ར་འབད་རུང་ཏེ་ང་བཅས་ཀྱི་ད་ལྟོ་བརྒྱ་ཆ་37དང་ལས་ཏེ་བརྒྱ་ཆ་74གུ་རང་བཞིན་གྱིས་ར་འཛེགས་ཡར་འོང་ལགས། རང་མགོ་རང་འདྲོངས་ཀྱི་ཚད་གཞི་འདི་ལགས། ཏེ་ད་དུས་འཁོར་གསུམ་ལས་དུས་འཁོར་གཅིག་གུ་ཕབ་ད་པ་ཅིན་འདི་ཏེ་བརྒྱ་ཆ་ལས་བརྒྱ་ཆ་ལྷག་ཡར་འོང་པ་ལགས། ཏེ་རྒྱལ་ཁབ་ནང་སྔོན་དང་ཕུ་ལས་ར་འབྲུག་པའི་མི་སེར་ཚུ་ཆུམ་ལུ་རྒྱ་ཆེཝ་སྦེ་ར་བརྟེན་སྡོད་མི་ཅིག་འབདཝ་ལས་ད་རེས་གནས་སྟངས་དང་འཁྲིལ་ཏེ་མར་ཕབ་འབད་ཚུགས་ག་ཟེར་བའི་བསམ་བློ་བཏང་དགོཔ་འདི་ཡང་ཁག་ཆེ་ནི་ཨིན་མས། དེ་དང་གཅིག་ཁར་ད་རེས་སྤ་རོ་ལུ་འབད་བ་ཅིན་རྒྱལ་ས་དང་གཡུས་ཚན་དེ་ནང་གི་གཞན་མི་སོ་ནམ་པ་ཚུ་གིས་ཉ་ཁ་ཆུ་ཚུ་ཡུདཔ་ཅིག་བསྡུ་ས་དེ་སྦེ་འདུག། ཏེ་དུས་ཅི་གི་ཐོན་སྐྱེད་ཚུ་བསྡུ་ཚར་ཞིནམ་ལས་ཁོང་ཆ་ཁྱབ་ཀྱིས་ཤུལ་མའི་ཐོན་སྐྱེད་ཚུ་མ་ཐོན་ཚུན་ཚོད་ཨ་རིས་ཚུ་སྟོངམ་སྦེ་ར་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་རྒྱལ་ཁབ་ནང་ལུ་ཆེ་མཐོ་ཁྲིམས་ཀྱི་ཞབས་ཏོག་ལེན་ནི་གི་དོན་ལུ་ལུང་ཕྱོགས་ཁག་ཚུ་ནང་ལས་ཕར་ཆེ་མཐོ་ཁྲིམས་དོན་གྱི་ཞབས་ཏོག་གཞི་བཙུགས་འབད་དགོཔ་དང་ཡང་ན་ལུང་ཕྱོགས་ཀོ་རྩ་ཡི་ར་མཐོ་མཐོ་གི་ཞབས་ཏོག་ཕུལ་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། དེ་ཡང་མི་མང་ལུ་འཇོན་ཐང་ཅན་གྱི་དྲང་ཁྲིམས་ཀྱི་ཞབས་ཏོག་ཚུ་འདྲ་མཉམ་དང་དུས་ཚོད་ཁར་ལུ་ཐོབ་ཚུགས་ནི་གི་དོན་ལས་ཨིན་མས། དམངས་རྩིས་ཚོགས་ཆུང་གི་འཐུས་མི་ཅིག་གིས་ཞུ་མི་ནང་མཐའ་ཟུར་གྱི་མི་སེར་ཚུ་གིས་ཆེ་མཐོའི་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བ་ལུ་དཀའ་ངལ་དང་གདོང་ལེན་སྦོམ་སྦེ་ར་ཡོད་ཟེར་ཞུ་ཡི། ཏེ་ཆེ་མཐོ་ཁྲིམས་ཀྱི་འདུན་ས་འདི་ཐིམ་ཕུག་ལུ་མ་གཏོགས་རྫོང་ཁག་གཞན་ཁ་ལས་ཕར་མེདཔ་ཨིན། ཚོགས་ཆུང་གི་གྲོས་འདེབས་འདི་ཡང་སྤྱི་ལོ་2012 ལས་2016ལོ་ཡི་དྲང་ཁྲིམས་ལྷན་སྡེ་ཡི་རྩིས་ཞིབ་སྙན་ཞུ་ཕུལ་བའི་ཤུལ་མ་རྒྱབ་སྣོན་བཀོད་དེ་ཡོདཔ་ཨིན། མི་སེར་ཚུ་གིས་ཏེ་ག་དེམ་ཅིག་སྦེ་ཁོང་གི་རྩིས་གཞི་འདི་རྫོང་ཁག་ནང་ལས་ག་དེམ་ཅིག་སྦེ་ཁོང་གི་བསམ་པ་མ་རྫོགས་པ་ཅིན་ཏེ་ཁོང་གིས་ཡར་ལུ་མཐོ་གཏུགས་འབད་ནི་གི་གནམ་མེད་ས་མེད་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ལམ་ཐག་རིང་ལགས། ཏེ་མ་དངུལ་གྱི་སྟབས་མ་བདེ་ཐོན། དེ་དང་འདྲཝ་སྦེ་ནཱ་ང་བཅས་ནཱ་ཡར་རྒྱལ་ས་ལྟེ་བ་ལུ་འོང་པའི་སྒང་ལས་ཏེ་ནཱ་གནམ་མེད་ས་མེད་དུས་ཡུན་མངམ་འགོར་ལས་བརྟེན་ཏེ་གིས་སྦེ་གནམ་མེད་ས་མེད་མི་སེར་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ཞུ་ནི་ལགས། ང་བཅས་ཀྱི་ཆེ་མཐོའི་ཁྲིམས་ཀྱི་འདུན་ས་འདི་ཨིན་ཅི་མིན་ཅི་ར་ནཱ་ཐིམ་ཕུག་ལུ་རྒྱལ་ས་ལྟེ་བ་ར་བཞག་དགོ་ཟེར་མིན་འདུག་པ་ལགས། ཁྲིམས་ག་ཏེ་ཁེ་ཁེ་མིན་འདུག་ལགས། ཨ་ནི་བཟུམ་སྦེ་ཁོང་གིས་ཡང་ཅིན་ཕར་ཤར་ཕྱོགས་འདྲཝ་ཅིག་མར་ལྷོ་ཕྱོགས་འདྲཝ་གཞི་བཙུགས་མཛད་པ་ཅིན་ཏེ་ཕར་གྱི་མི་གི་བསམ་དོན་རང་གི་ཏེ་ར་དྲང་བདེན་གྱི་ཏེ་ཁེ་དབང་དང་རང་གི་བདེ་དབང་འདི་ཐོབ་ནི་མེད་པ་ལགས། ཨ་ནི་སྦེ་ ཏེ་ཁོང་ར་གི་འཐུས་མི་འདི་ཚུ་གིས་འབདན་བསམ་འཆར་ད་ཁོང་ར་ཕར་ཤར་ཕྱོགས་རྫོང་ཁག་ནང་ཅིག་ཏེ་མར་ལྷོ་མཚམས་ཀྱི་རྫོང་ཁག་ནང་ཅིག་ང་བཅས་ཀྱི་ཆེ་མཐོ་གི་ཁྲིམས་ཀྱི་འདུན་ས་ཅིག་གཏན་འཇགས་སྦེ་ར་ཡང་ཅིན་གཏན་འཇགས་སྦེ་གཞི་བཙུགས་འབད་ཚུགས་པ་ཅིན་ཟེར་བའི་གྲོས་འདེབས་ཅིག་ཨིན་ཕུལ་ཡི་ཟེར་ཞུ་ནི། ཏེ་ག་དེམ་ཅིག་སྦེ་གཏན་འཇགས་སྦེ་ཕུལ་མ་ཚུགས་ཏེ་འབད་ས་ཅི་རུང་ང་བཅས་ཀྱིས་སྐབས་སྐབས་ཀྱི་ཟེར་ད་ཨིང་སྐད་ནང་འབད་མོ་བཱའིལ་ཟེར་སླབ་མས་ལགས། ང་བཅས་ར་ཨ་ནི་སྦེ་འགྱོ་སྦེ་ཁོང་ར་ཆེ་མཐོ་གི་ཁ་ཐུག་ལས་ཏེ་དྲང་དཔོན་འདི་ཚུ་ཕར་བྱོན། ད་དཔེར་ན་ཕར་མོང་སྒར་བཟུམ་ཅིག་འབདན་ཡ་རྩིས་གཞི་ཨ་ནི་ཅིག་ཡར་མཐོ་གཏུགས་ཞུ་སྟེ་འདུག། རྩིས་གཞི་ལྔ་དེ་དྲུག་དེ་ཅིག་བསགས་བཞག་ཅི། ཏེ་ཁོང་ར་ནཱ་ལས་ཕར་བྱོན། དྲང་དཔོན་འདི་ཚུ་ཕར་བྱོན་སྦེ་ཏེ་ཨ་ནི་སྙན་སེང་འདི་ཚུ་མཛད་ཚུགས་པ་ཅིན་ཟེར་གྱི་ཏེ་ཨ་ནི་ང་བཅས་ལྷན་ཐབས་ཀྱི་ཏེ་ད་རེས་གྲོས་འབུལ་ནང་ཅིག་ཁག་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་རུང་ཚོགས་ཆུང་གིས་རྫོང་ཁག་ཁྲིམས་ཀྱི་འདུན་ས་ལས་ཕར་ལཱ་འགན་མར་ཕབ་འབད་ནི་དང་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལུ་དྲང་དཔོན་རབ་འབྱམས་དེ་ལས་རྩོད་འཛིན་འགོ་དཔོན་ཚུ་མང་སུ་ཅིག་སྦེ་བཙུགས་དགོ་པའི་གྲོས་འདེབས་ཡང་ཕུལ་ཡི། དེ་བཟུམ་སྦེ་ཚོགས་ཆུང་གིས་མཐོ་གཏུགས་དཔང་བཞག་གི་ཞབས་ཏོག་འདི་དྲང་ཁྲིམས་ལྷན་སྡེ་ལས་སོ་སོ་སྦེ་ཕུལ་ནི་གི་གྲོས་འདེབས་ཡང་ཕུལ་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆོས་ཉིད་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཕུལ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཚོགས་འདུ་གིས་ད་རེས་ཉིན་མའི་ཚོགས་བཞུགས་ནང་ལུ་ཏམ་ཁུའི་དམ་འཛིན་འཕྲི་སྣོན་དཔྱད་ཡིག་2021ཅན་མ་འདི་འཕྲལ་མཁོ་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཟེར་གྲོས་ཐག་བཅད་དེ་སྦེ་ཡོདཔ་ཨིན། ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་ལུང་ཕྱོགས་ཁག་ཚུ་ནང་ལས་ཕར་ཆེ་མཐོ་ཁྲིམས་དོན་གྱི་ཞབས་ཏོག་གཞི་བཙུགས་འབད་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡི། ཐིམ་ཕུག་དང་སྤ་རོ་ལུ་ཆུ་ཞིང་ཚུ་ནང་ལས་ཕར་གཞན་མི་ལོ་ཐོག་གི་རིགས་བཏབ་མི་འདི་གིས་ཆུམ་ལས་ལྷག་སྟེ་སྦེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་ཕུལ་ཚར་ཡི། ད་ནཱ་ལས་མར་མི་མང་གི་གསལ་བསྒྲགས་ཁག་དག་པ་ཅིག་དང་དེ་གི་ཤུལ་ལས་ར་ཏེ་དམངས་རྩིས་ཚོགས་ཆུང་གི་ལས་འབྲེལ་རྩིས་ཞིབ་སྙན་ཞུ་ཏེ་བསྐྱར་ཞིབ་སྙན་ཞུ་གུ་ལུ་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ནཱ་ཞུ་ནི། བཀའ་དྲིན་ཆེ།